ཆོས་རྗེ་ཀླུ་སྨྱོན་པ་བསྟན་འཛིན་འབྲུག་གྲགས་ཀྱིས་དེ་ལས་ད་ཁོ་ར་སྡེ་སྲིད་སྦེ་བཞུགས་པའི་སྐབས་ཏེ་ས་སྐྱ་བདག་ཆེན་ཏེ་དེ་ལས་ང་བཅས་ལུ་བསོད་ནམས་དབང་ཕྱུག་དཔལ་བཟང་པོ་གིས་ཏེ་ངོ་ཆེན་འདྲེན་ཏེ་གི་སྦེ་ཏེ་བོད་ཀྱི་དམག་བཙོན་ནང་བཟུང་མི་ཡར་ལས་ཕར་ལྡིང་དཔོན་ཏེ་ཁོང་ར་འགོ་ཁྲིདཔ་འདི་ཚུ་ག་ར་གནང་སྦྱིན་དང་བཅས་བོད་ལུ་ལོག་བཏང་། ད་ཨ་ནི་གི་རྒྱབ་ལས་ཏེ་སྡེ་སྲིད་བརྒྱད་པ་ཨིན་ན་ཅིག་ཚུན་ཚོད་ནང་འཁོད་ལུ་དམག་མ་ཐོན་པ་ལགས། བོད་ལས་མར་ཏེ་ལོ་37དེ་ཅིག་ཏེ་ད་བོད་ཀྱི་དམག་མ་འོངམ་ཨ་ནི་སྦེ་ལུས་པའི་གི་མཐའ་མ་ད་བཞག་ནི་རེ་བཞག་མ་བཏུབ་པས། ལོག་ཤུལ་ཤུལ་ཏེ་སྡེ་སྲིད་འདི་ཚུ་གི་སྐབས་ལུ་ཏེ་ང་བཅས་ར་དམག་རྐྱབ་དགོཔ་ལེ་ཤ་ཐོན་ནུག་པ་ལགས། ད་ཏེ་ད་ཏེ་འདི་ཚུ་ཏེ་ཕར་ཁོང་ར་ང་བཅས་ར་རྒྱལ་རབས་འདི་ཚུ་ནང་ལུ་བལྟ་སྟེ་གི་སྦེ་འབད་ན་མ་གཏོགས་ཅིག་ཏེ་ད་ཏེ་ད་ལྟོ་ནཱ་རྣམ་ཐར་ནང་མེད་ཟེར་ཞུ་ནི། ད་ད་ཚུན་ཚོད་ཀྱི་ནང་འཁོད་ལུ་གཙོ་བོ་འདི་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་གྱི་ཏེ་མཛད་པ་གཞིར་བཞག་ཏེ་དེའི་གུ་ལུ་ཡར་ལས་མར་ཏེ་ད་འཁྲུངས་རབས་ཕུན་སུམ་ཚོགས་པའི་གི་ཏེ་ཨ་ནི་འདི་ཚུ་དེ་ལས་སྦེ་རིམ་པ་བཞིན་དུ་སྦེ་དཔལ་འབྲུག་པ་རིན་པོ་ཆེ་གི་ཏེ་ཁོ་རའི་གི་བོད་སྐོར་དང་ལྷོ་སྐོར་དེ་དང་བཅས་པའི་ཏེ་དེ་ལས་ཁོ་གི་ཏེ་ད་ཐུགས་དམ་ལུ་བཞུགས་ཚུན་ཚོད་ཀྱི་ནང་འཁོད་ནང་ལུ་ད་ཨ་ནི་དང་གཅིག་ཁར་འབྲེལ་བ་ཡོད་པའི་གི་ཏེ་ལོ་རྒྱུས་འདི་ཚུ་ང་ར་གིས་ཏེ་ག་ཤེསཔ་དེ་བཟུམ་སྦེ་གཙོ་བོ་འདི་ང་བཅས་ར་ཏེ་ད་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་གྱིས་མཛད་པའི་གི་ཏེ་ད་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་རྒྱ་མཚོ་གི་སྙིང་པོ་དེ་གུ་ལུ་ཏེ་རུང་ལོ་རྒྱུས་འདི་ཚུ་ལེགས་ཤོམ་སྦེ་ཞིབ་འཚོལ་འབད་འབདཝ་ཏེ་ད་ང་བཅས་ར་རྫོང་ཁ་གོང་འཕེལ་ལྷན་ཚོགས་ཀྱི་དྲག་ཤོས་དྲུང་ཆེ་དྲག་ཤོས་སངས་རྒྱས་རྡོ་རྗེ་དང་ད་ང་བཅས་ཀྱི་ཏེ་ད་འབྲུག་པའི་གི་ལོ་རྒྱུས་ལུ་མཁས་པ་དེ་ནང་དེ་ཉིད་ལས་དཔལ་འབྲུག་པ་རིན་པོ་ཆེ་གི་བསྟན་པ་ལུ་གནམ་མེད་ས་མེད་ཀྱི་ད་དད་པ་དང་ལྷག་བསམ་ཡོད་མི་ཏེ་སློབ་དཔོན་རྡོ་རྗེ་རྒྱལ་མཚན་ཧེ་མ་དངུལ་རྩིས་ལས་ཁུངས་ནང་ཕྱག་ལཱ་གནང་མི་ཨིན། ཏེ་ད་འབྲུག་པ་རྡོ་རྗེ་རྒྱལ་མཚན་ཨིན་ཟེར་དེ་སྦེ་ཞུཝ་ཨིན་ལགས། ཁོ་གི་མཚན་འདི་ད་ཁོང་གིས་རུང་ཞིབ་འཚོལ་མཛད་བཞག་བཞག་པའི་གི་ད་ཨ་ནི་འདི་ཚུ་གུ་གཞི་བཞག། ཏེ་གཞན་ཡང་དེ་ནང་ལུ་ཏེ་ང་བཅས་ར་རྩ་བའི་བླམ་ཞལ་བཞུགས་པའི་གི་སྐབས་ལུ་ཏེ་ཨ་ཙི་རེ་གསུང་གྲོས་འདི་ཚུ་ཏེ་གསུངས་བཞག་མི་འདི་ཚུ་ཆ་མཉམ་འདི་ཏེ་ང་བཅས་ཀྱི་སེམས་ཁར་མིན་ནུག། ཏེ་རེ་རེ་གཉིས་སེམས་ཁར་ཡོད་མི་འདི་ཚུ་ཏེ་ང་བཅས་ཀྱིས་ཏེ་ག་ཤེས་གུ་ཤེས་ཅིག་ཏེ་དེ་ནང་ལུ་ཞུ་ཚར་ཡི་ཁུངས་ཨིན་ཟེར་ཞུ་ནི་ལགས། ད་ནཱ་ལས་མར་འབད་བ་ཅིན་ཏེ་ང་བཅས་ར་ཏེ་ད་དང་པ་ར་ད་དེ་ཚེ་ཨ་ནི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཏེ་ད་རྣམ་ཐར་གསོལ་འདེབས་གདུང་བའི་ང་རོ་ཟེར་མི་འདི་དང་གཅིག་ཁར་སྦྱར་ཏེ་གི་འབདཝ་ད་ལུ་ཏེ་དེ་ཨ་ཙི་ཅིག་མཇུག་བསྡུ་མ་ཚུགས་པར་ཡོད་ལགས། ད་ཨ་ནི་སྦེ་གི་མཇུག་བསྡུ་མ་ཚུགས་པར་ཡོདཔ་ད་ལུ་ད་ཨ་ནི་ཅིག་མར་ཏེ་ད་ཞུ་བཞག་པ་ཅིན་ད་ད་ག་ཅི་ལོ། ད་དེ་ནང་ལུ་འབད་བ་ཅིན་ཏེ་ད་གནམ་མེད་ས་མེད་ཀྱི་ནཱ་ལས་མར་ལེ་ཤ་འདུག་ལགས། ཏེ་ད་ལེ་ཤ་ཡོད་དེ་གི་འབད་དེ་འབད་ས་ཅིག་རུང་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཏེ་ད་ཡོན་ཏན་མདོར་བསྡུས་ཅིག་ཏེ་ནཱ་ལས་མར་ཞུ་མི་འདི་ཏེ་ད་ཚུལ་ཁྲིམས་ཕུང་པོ་ཡོངས་སུ་རྫོགས་པའི་སྐུ། གསེར་རི་གུར་གུམ་ཆབ་ཀྱིས་བཀྲུས་འདྲ་བ། དབང་པོའི་གཞུ་དང་ཆོས་ཀྱི་རྗེ་བ་སུས། ཞལ་གྱི་ཐུགས་ཀར་འཁྱིལ་ལ་གསོལ་བ་འདེབས་ཟེར་མི་འདི་ཚུ་ཁོ་རའི་གི་སྐུ་ཡི་གི་བཞུགས་སྟངས་ལུ་བསྟོད་པ། དེ་བཟུམ་སྦེ་སྙན་དང་འཇེབས་པའི་ཡན་ལག་བཅུ་ཕྲག་དྲུག། དེ་ལས་རྫོགས་པའི་གསུང་དབྱངས་ཟབ་རྒྱས་ཆོས་ཀྱི་མཛོད། སྐལ་བཟང་འདུས་པའི་འཁོར་གྱི་འཆམ་ཆེན་པོ། མི་ཟད་ཆོས་དབྱངས་འཕྲོ་ལ་གསོལ་བ་འདེབས་ཟེར་མི་འདི་གིས་འཕྲོ་ལ་གསོལ་བ་འདེབས་ཟེར་མི་འདི་གིས་གསུང་ལུ་བསྟོད་པ། མ་འགགས་སྟོང་ཉིད་རང་རྩལ་ཀུན་ཏུ་འཕྲོ། དམིགས་མེད་སྙིང་རྗེས་གང་བ་རབ་རྫོགས་པ། ཟུང་འཇུག་ཐུགས་ཀྱི་ཟླ་ཤེལ་རྒྱས་ཀུན་གྱི། ཆོས་ཉིད་ནམ་མཁའ་རོལ་ལ་གསོལ་བ་འདེབས་ཟེར་མི་འདི་གིས་ཐུགས་ལུ་བསྟོད་པ། དེ་ལས་ཨ་ནཱ་ལས་མར་ཡོན་ཏན། སྟོབས་བཅུ་མི་འཇིགས་བཞི་སོགས་སངས་རྒྱས་ཀྱི། ཡོན་ཏན་མ་ལུས་ཁྱོད་ལ་འདུས་པས་ན། ཚིག་ཏུ་བསྔགས་པའི་ཡུལ་ལས་རབ་འདས་པ། སངས་རྒྱས་ཉིད་དང་མཉམ་ལ་གསོལ་བ་འདེབས་ཟེར། ད་ཡོན་ཏན་གྱི་སྒོ་ལས་འབད་ས་ཅིག་རུང་ཡང་ད་ང་བཅས་ར་སངས་རྒྱས་དང་གཅིག་ཁར་ཁྱད་པར་གང་ཡང་མེད་པར་ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་མགོན་ཟེར་ཞུ་དོ་བཟུམ་སྦེ་ཨིན་མས། ད་དེ་ལས་ཕྲིན་ལས་ཀྱི་སྒོ་ལས་འབད་དེ་འབད་ས་ཅིག་རུང་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཕྲིན་ལས་རྣམ་པ་བཞི། ཞི་དང་རྒྱས་དང་དབང་དྲག་ལས་རྣམས་སུ། དགོངས་པ་ཙམ་གྱིས་གྲུབ་པའི་སྐད་ཅིག་རེ། བསམ་མེད་ཕྲིན་ལས་མཛད་པའི་སྒྱུ་འཕྲུལ་ཅན། ཆོས་ཀྱི་རྒྱལ་པོར་འཕགས་ལ་གསོལ་བ་འདེབས་ཟེར་ཕྲིན་ལས་རྣམ་པ་བཞི། དེ་ལས་ཏེ་ལུ་མངའ་བརྙེས་པའི་གི་ཏེ་ས་ལ་གནས་པའི་བྱང་ཆུབ་སེམས་དཔའ་ཆེན་པོ་ཨིན་པས་ལགས། བསྟན་སྲུང་བྱ་རོག་གདོང་གི་གངས་ཅན་གྱི། བསྟན་པའི་འཕོ་འགྱུར་དར་རྒུད་འོང་བ་ལུང་། བསྟན་ནས་ལྷོ་ལ་བཞུགས་པར་གསོལ་བ་བཞིན། བསྟན་འགྲོའི་དོན་ཆེན་བཞུགས་ལ་གསོལ་བ་འདེབས། ཏེ་སྤྱིར་བཏང་གི་ང་བཅས་ར་ཏེ་སྡེ་སྲིད་ཀརྨ་བསྟན་སྐྱོང་དབང་པོ་གི་སྐབས་ལས་ར་ཏེ་བོད་ལུ་གདན་འདྲེན་ཞུ་ཡི། ཡར་ལུ་བྱོན་ཏེ་ར་ལུང་འདི་ཚུ་ཡང་རྩིས་ཕུལ་གེ་ཟེར། ཏེ་ཨིན་ཏེ་འབད་དེ་འབད་ས་ཅིག་རུང་ཨ་ནི་གི་སྐབས་ལས་ར་ཏེ་ད་དཔལ་མགོན་ཡེ་ཤེས་མགོན་པོ་བསྟན་སྲུང་བྱ་རོག་གདོང་ཅན་གྱིས་ཏེ་བོད་གངས་ཅན་གྱི་ལྗོངས་ཀྱི་བསྟན་པ་འདི་ལུ་ཏེ་རྟག་པ་བརྟན་པ་མེད་པ་ཏེ་མ་འོངས་པ་ལུ་ཨ་ནི་སྦེ་འབྱུང་ཟེར་ལུང་བསྟན་ཏེ་གི་སྦེ་ཏེ་ཡར་བོད་ལུ་ལོག་མ་བྱོན་པར་ཏེ་ང་བཅས་ཀྱི་ལྷོ་རྒྱལ་ཁབ་ནང་ལུ་བཞུགས། ཏེ་ད་ལྟོ་ཡང་ཏེ་དམར་གདུང་ཡིད་བཞིན་ནོར་བུ་ང་བཅས་ཀྱི་བསོད་ནམས་ཀྱི་མཆོད་སྡོང་སྦེ་བཞུགས་ཡོད་ཨ་ནི་མས་ལགས། ད་ཨ་ནི་ལས་འབད་ཏེ་ཁོ་ར་ཏེ་ཟླཝ་དགུང་ལོ་58བཞེསཔ་ད་ལུ་འགྲོ་བ་ཀུན་ལ་ཕན་དང་བདེ་བའི་སྒོ། དེ་ལས་མ་ཚང་མེད་པ་ཕྱེ་ནས་གུ་རུའི་ལུང་། ཇི་བཞིན་ཐ་མ་བཟློག་པའི་སྙིང་པོ་རུ། རྡོ་རྗེ་གོ་ལོད་ཅན་ལ་གསོལ་བ་འདེབས་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཁོ་ཐུགས་དམ་ལུ་བཞུགས་དགོ་མི་འདི་ཏེ་ད་ག་ཅི་ལོ། འགྲོ་བ་སེམས་ཅན་ཐམས་ཅད་ལུ་ཕན་པ་དང་བདེ་བའི་སྒོ། དེ་ནང་དེ་ཉིད་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ཐ་མ་བཟློག་པའི་གི་གཉེན་པོ་བཟུམ་ཅིག་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ལྟར་དུ་སྦེ་ཏེ་ད་ལྟོ་ཏེ་ད་ཕར་ཟླཝ་གསུམ་པའི་གི་ཚེས་15ལས་ཏེ་ད་རྡོ་རྗེ་གི་གོ་ལེ་བསྡམས། ཐུགས་དམ་ལུ་བཞུགས་བཞུགསཔ་ཨིན་ཟེར། ཨིན་རུང་ད་ང་བཅས་ར་ནཱ་ལྷོ་ནང་གི་སྤྱི་བོ་གནམ་ལ་བསྟན་པ་ཡོངས་ཀྱི་ཏེ་སྐྱབས་དང་མགོན་འདི་ངག་དབང་རྣམ་རྒྱལ་ཁོང་ར་ཨིནམ་ལས་བརྟེན་ཏེ་སངས་རྒྱས་ཀུན་གྱི་འདུས་པ་ང་ཡིན་པས། སྙིང་ནས་གསོལ་བ་འདེབས་ན་འབད་མེད་དུ། དངོས་གྲུབ་རྣམ་གཉིས་སྦྱིན་ལ་མི་བསླུ་ཞིང་། རྡོ་རྗེ་གསུང་གི་སྡོམ་ལ་གསོལ་བ་འདེབས་ཟེར་བ་ལུ་ཁོ་ར་གིས་ར་ཞལ་གྱིས་བཞེས། སངས་རྒྱས་ཐམས་ཅད་ཀྱི་འདུས་པ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཨིན། ད་ཨ་ནི་འབདཝ་ད་སྙིང་ནས་ང་བཅས་ར་ཏེ་ད་འབྲུག་པའི་གི་བུ་བརྒྱུད་གྲྭ་བུ་སློབ་ད་ཨ་ནི་འདི་ཚུ་གིས་ཁོ་ལུ་གསོལཝ་བཏབ་འདྲཝ་ཅིག་འབད་བ་ཅིན་ཏེ་ད་མཆོག་དང་ཐུན་མོང་གི་དངོས་གྲུབ་རྣམ་པ་གཉིས་འབད་པ་མེད་པ་ཏེ་ཁོང་གིས་གནང་འོང་ཟེར་ཏེ་ད་རྡོ་རྗེ་གསུང་གི་ཞལ་གྱིས་བཞེས་ཏེ་ཡོད་ཟེར་མས་པ་ལགས། ད་ཨ་ནི་སྦེ་འབད་འབད་འབད་ད་ཨ་ནི་ལས་ཏེ་ད་ཁོ་རའི་གི་སྐུ་གདུང་འདི་ཚུ་ཡང་ཏེ་ད་ཇི་སྲིད་འཁོར་བ་མ་སྟོངས་ཀྱི་བར་དུ་ཁོ་རའི་གི་བསྟན་པ་འདི་མ་ཉམས་ཀྱི་བར་དུ་ལུ་གནས་ནི་ལུ་བྱིན་གྱིས་བརླབས་ཏེ་གི་སྦེ་དེ་ལས་གདུལ་བྱའི་བསོད་ནམས་ཞིང་དང་སྒྲུབ་བརྒྱུད་ཀྱི། བསྟན་པའི་སྲོག་ཏུ་དགོངས་ནས་སྐུ་གདུང་ཡང་། མི་ཤིགས་རྡོ་རྗེའི་སྙིང་པོ་བྱིན་བརླབས་ཏེ། དམ་ཅན་སྲུང་མར་གཏད་ལ་གསོལ་བ་འདེབས་ཟེར་བ་ལས། དེ་ལས་ཏེ་བསྟན་པའི་སྙིང་པོ་བཤད་དང་སྒྲུབ་པའི་གི་བསྟན་པའི་གི་སྲོག་ཏུ་དགོངས་ཏེ་གི་སྦེ་ཏེ་ཁོ་རའི་གི་སྐུ་གདུང་ཡིད་བཞིན་ནོར་བུ་འདི་ཚུ་ཡང་ཏེ་མི་ཤིགས་རྡོ་རྗེའི་སྙིང་པོ་ལུ་བྱིན་གྱིས་བརླབས། དེ་ཡང་དམ་ཅན་སྲུང་མ་སྤྱི་དང་ལྷག་པར་དུ་ཁྱབ་འཇུག་ཆེན་པོ་རཱ་ཧུ་ལ་ལུ་ཏེ་བཀའ་ཡི་སྲུང་མ་གཏད་དེ་གི་སྦེ་ད་ལྟོ་སྐུ་གདུང་འདི་ཚུ་གནམ་མེད་ས་མེད་ཀྱི་བཀའ་གཉན་དྲགས། ག་ཅི་ཀྲག་ཀྲིག་ཨ་ཙི་འབད་བ་ཅིན་ཏེ་ཕྲང་ཕྲང་ར་གཟའ་ཕོག་སྟེ་ཤི་ཡི་ཟེར་མས་པ། ད་ཨ་ནི་འདི་ཚུ་ཏེ་ཁོ་ར་གི་ཁྱབ་འཇུག་ཆེན་པོ་རཱ་ཧུ་ལ་ལུ་ཏེ་ད་དམར་གདུང་ཡིད་བཞིན་ནོར་བུ་འདི་ཚུ་དེ་སྦེ་ཏེ་ད་བཀའ་གཏད་དེ་གནང་གནངམ་ཨིན་མས་པ་ལགས། ད་ཨ་ནི་སྦེ་འབད་ཏེ་ནཱ་ལས་མར་ད་ལྟོ་ཡང་དཔལ་འབྲུག་པ་རིན་པོ་ཆེ་ཁོ་རའི་གི་སྐུ་གསུང་ཐུགས་ཀྱི་སྤྲུལ་པ་འདི་ཚུ་བྱོན་ནི་ཡོད་ཟེར་མས་པ། བསྟན་པ་རིན་ཆེན་ལྕང་ལས་རྣམ་བབས་སུ། བླ་མ་མཁས་བཙུན་དགེ་སློང་མི་ཆེན་སུ། སྤྲུལ་པའི་སྒྱུ་མ་བཟུང་ནས་བཤད་སྒྲུབ་ཀྱི། བསྟན་པ་ཕྱོགས་མཐར་སྤེལ་ལ་གསོལ་བ་འདེབས་ཟེར་བ་ལས་ད་ད་ལྟོ་ཡང་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་དེ་ལས་ཏེ་སྐུ་གསུང་ཐུགས་ཀྱི་སྤྲུལ་པ་དེ་བཟུམ་སྦེ་ལ་ལུ་ཅིག་གིས་བླ་མའི་གཟུགས། ལ་ལུ་ཅིག་མཁས་པའི་གཟུགས། ལ་ལུ་ཅིག་བཙུན་པའི་གཟུགས། ལ་ལུ་ཅིག་རྒྱལ་པོའི་གི་གཟུགས། ལ་ལུ་ཅིག་བློན་པོ་གི་གཟུགས་སྦེ་བྱོན་ཏེ་གི་སྦེ་སྤྲུལ་པ་གང་ལ་གང་འདུལ་རྣམ་པ་སྣ་ཚོགས་ཀྱི་སྒོ་ནས་ཏེ་ད་ལྟོ་དཔལ་ལྡན་འབྲུག་པའི་བཤད་སྒྲུབ་ཀྱི་བསྟན་པ་འདི་ཏེ་ཕྱོགས་མཐར་རྒྱས་པས་ཟེར། དེ་གི་ནང་ནས་ལྷག་པར་དུ་ད་ང་བཅས་ར་ཏེ་ད་དཔལ་འབྲུག་པ་རིན་པོ་ཆེ་གི་བཀའ་ཐམ་ཀུན་ཏུ་བཟང་པོའི་འཁོར་ལོ་ཟེར་མི་འདི་གནམ་མེད་ས་མེད་ཀྱི་བྱིན་རླབས་ཆེ་དྲགས། བཀའ་ཐམ་ཀུན་ཏུ་བཟང་པོའི་འཁོར་ལོ་ནི། བསྒྲགས་པ་ཙམ་གྱིས་དགྲ་བགེགས་འབྱུང་པོའི་ཚོགས། དཔག་ཚད་བརྒྱ་བྲལ་ཕྱིན་ཆད་མི་གནོད་པ། ད་ལྟའང་དངོས་སུ་བྱོན་ལ་གསོལ་བ་འདེབས་ཟེར་བ་ལས། ཏེ་ད་བཀའ་ཐམ་ཀུན་ཏུ་བཟང་པོའི་འཁོར་ལོ་འདི་ང་བཅས་ར་གིས་ཚར་གཅིག་ལྷག་ད་དེ་འབད་དེ་འབད་ས་ཅིག་རུང་ཏེ་ད་བསྟན་ལུ་གནོད་པའི་གི་ཏེ་ད་མ་རུངས་པ་འདྲེ་དང་གདོན་འབྱུང་པོ་ག་ཅི་ར་ཏེ་ཡོད་དེ་འབད་ས་ཅིག་རུང་བཀའ་ཐམ་ཀུན་ཏུ་བཟང་པོའི་འཁོར་ལོ་འདི་ཚར་གཅིག་ལྷག་པ་ཅིན་བཀླགས་པ་ཙམ་ཅིག་གིས་དེ་ལས་ཏེ་དགྲ་བགེགས་འབྱུང་པོའི་ཚོགས་དེ་དག་ཐམས་ཅད་དཔག་ཚད་100་ཡི་གི་ཏེ་ཕ་རོལ་ཏུ་བསྐྲད་བཏང་མི་ཨིན་ཟེར་ཨིན་མས། ཏེ་ད་ལྟོ་ཡང་མངོན་སུམ་དུ་གྲུབ་པ་ཡོད་ཟེར་མས་པ། ད་ཨ་ནི་སྦེ་འབད་འབད་འབད་ད་ཨ་ནི་སྦེ་འབདཝ་ད་ལུ་ད་ནཱ་ལས་མར་ག་ཅི་ར་ད་ཁོ་གི་རྣམ་ཐར་གསོལ་འདེབས་འདི་ཆ་ཚང་དེ་སྦེ་འབད་དགོ་པ་ཅིན་གནམ་མེད་ས་མེད་ལེ་ཤ་འདུག་ལགས། ད་ཨ་ནི་སྦེ་འབད་ད་ཨ་ནེམ་ཅིག་གིས་ད་ང་བཅས་ར་ད་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་ཏེ་ད་དངོས་གཞི་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་དེ་དང་གཅིག་ཁར་འཁྲིལ་ཏེ་གི་སྦེ་ད་ཁོ་རའི་གི་སྐུ་གསུང་ཐུགས་ཀྱི་དེ་ལས་ག་ཅི་ལོ་ཡར་ལས་མར་ད་སྐུའི་སྤྲུལ་པ་འདི་ཏེ་འབྲས་ལྗོངས་རྒྱལ་པོའི་གི་ཏེ་སྲས་ལུ་གཅིག་གིས་མ་འཁྲུངས་ད་ཅི་ཞུ་ཡི་སྨོ། ཏེ་དེ་ལས་སྦེ་ཏེ་གཞན་ཏེ་ད་བྱོན་མ་ཚུགས་པས། ཏེ་ད་ང་བཅས་ར་གསུང་གི་སྤྲུལ་པ་གསུང་སྤྲུལ་ཕྱོགས་ལས་ཀྱི་རིམ་པ། ཐུགས་ཀྱི་སྤྲུལ་པ་ད་ཐུགས་སྤྲུལ་གྱི་རིམ་པ་འདི་ཚུ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་འདི་ཚུ་ད་གཞན་སྤྱིར་བཏང་གི་ཏེ་ད་ཆ་ཚང་ཅིག་ནཱ་ལས་མར་ཞུ་དགོ་པས་ན་ང་ར་གིས་མནོ་བསམ་དེ་སྦེ་བཏང་ཡི། ཏེ་ཨིན་རུང་ཡང་ཏེ་ད་རེས་ད་ཨ་ཙི་ཅིག་ཏེ་ང་ར་ཡང་ལཱ་དང་འདི་ཚུ་གིས་མ་ཁོམ། ཏེ་ད་འདི་ཚུ་ཆ་མཉམ་ར་མར་བཤད་དེ་གི་སྦེ་ཏེ་འགྱོ་བ་ཅིན་ཏེ་ད་རུང་གནམ་མེད་ས་མེད་ཀྱི་དུས་ཚོད་འགོར་ནི་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་གནས་སྐབས་ཅིག་གི་དོན་ལུ་ཨ་ནེམ་ཅིག་སྦེ་ཏེ་ཚར་ཅིག་མཚམས་བཞག་དགོ་པས་ཟེར། ཏེ་ད་ང་བཅས་ར་སྐུ་སྤྲུལ་གསུང་སྤྲུལ་ཐུགས་སྤྲུལ་གྱི་རིམ་པ་འདི་ཏེ་ད་སྤྱིར་བཏང་གི་ནང་པ་གནམ་མེད་ས་མེད་ལེ་ཤ་ར་མེད། ཏེ་ཁོ་ར་རྣམ་ཐར་རྒྱས་པས་ཏེ་ཕར་རེ་རེ་བཞིན་དུ་གི་དེ་མི་བཤད་དགོ་པ་ཅིན་ཏེ་ད་གསུང་སྤྲུལ་གྱི་རྣམ་ཐར་པོ་ཏི་ལེ་ཤ་འདུག། ཐུགས་སྤྲུལ་གྱི་རྣམ་ཐར་གྱི་པོ་ཏི་ལེ་ཤ་འདུག་སྨོ། ད་ཨ་ནི་འབདཝ་ད་ལུ་དུས་ཚོད་གནམ་མེད་ས་མེད་འགོར་ནི་ཨིན་པས་ལགས། ད་ཨ་ནི་སྦེ་འབད་ནི་འདི་གིས་ད་གཙོ་བོ་འདི་ང་བཅས་ཀྱི་ཁག་ཆེ་ཤོས་འདི་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་སྐུ་གསུང་ཐུགས་ཀྱི་མཛད་པ། དེ་གི་ནང་ཏེ་ཉིད་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་བྱོན་མི་འདི་ཚུ་ཡང་ཏེ་ད་དེ་ཚུ་ཨོ་རྒྱན་གུ་རུ་རིན་པོ་ཆེ་གིས་ཧེ་མ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཟེར་མི་འདི་ཏེ་དུས་རབས་17པའི་ནང་གི་ཨིན་མས་སྨོ་ལགས། ཏེ་དུས་རབས་བརྒྱད་པ་ནང་ལས་ར་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན། དུས་རབས་12པའི་ནང་ལས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལ་སོགས་པ་གིས་ལུང་བསྟན་འདི་གིས་བཞག་སྟེ་གི་སྦེ་ལུང་བསྟན་དུས་ལུ་བབ་མི་གི་སྐྱེས་བུ་ཅིག་ཏེ་ང་བཅས་ཀྱི་ལྷོ་རོང་མུན་པའི་གི་གླིང་འདི་ནང་ལུ་བྱོན། ལྷོ་རོང་མུན་པའི་གི་གླིང་འདི་ནང་ལུ་ཡོད་མི་གི་ཏེ་སེམས་ཅན་མ་རུངས་པ་དམུ་རྒོད་གདུག་པ་ཅན་འདི་ཚུ་ཆ་མཉམ་ར་ཕྲིན་ལས་རྣམ་པ་བཞིའི་སྒོ་ནས་ཐབས་གང་ལ་གང་འདུལ་གྱི་ཏེ་མཛད་པ་སྣ་ཚོགས་ཀྱི་སྒོ་ལས་ཏེ་ཨ་ནི་སྦེ་ང་བཅས་ར་རྗེས་སུ་བཟུང་སྟེ་གི་སྦེ་དེ་ལས་ཏེ་ཧེ་མ་ཏེ་ང་བཅས་ཀྱི་གཡུས་འདི་ཁ་ཕྲང་མུན་པའི་གི་གཡུས་ཟེར་ཡར་གུ་ལས་མར་ཞུ་ཡི། ཏེ་ད་ཡར་ལྟག་ལས་དཔོན་ནི་ཟེར་དེ་མེད། འོག་ལས་གཡོག་པོ་ཟེར་དེ་སྦེ་ཟེར་མེད། ཆོས་ལུགས་འདི་དང་དེ་ཟེར་མེད། ཏེ་ད་ང་བཅས་ར་རྒྱལ་ཁབ་ཟེར་གྱི་མིང་མེད། དེ་ནང་ལུ་ལམ་ལུགས་སྲོལ་ཟེར་མེད། ཁྲིམས་ཟེར་མེད་པའི་ཏེ་སྡོད་པའི་གི་ནམ་དུས་ཨ་ནེམ་ཅིག་ནང་ལུ་ དེ་ལས་ཏེ་ང་བཅས་ཀྱི་ཁ་རྗེ་བསོད་ནམས་ལས་བརྟེན་ཏེ་གིས་དུས་རབས་ཏེ་17པའི་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་ཏེ་ད་འཕགས་པ་འཇིག་རྟེན་དབང་ཕྱུག་སྤྱན་རས་གཟིགས་ཀྱི་རྣམ་པར་རོལ་པ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་གསུང་ཐུགས་ཀྱི་རྒྱལ་ཚབ་སྨོ་ལགས། ད་ང་བཅས་ཆ་ཁྱབ་ཀྱིས་ཏེ་ད་ཚེ་སྔོན་གྱི་བསོད་ནམས་ཏེ་ད་དཔག་ཏུ་མེད་པ་ཅིག་བསགསཔ་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་ཅིག་ཏེ་ང་བཅས་ཀྱི་བགོ་སྐལ་སྦེ་ཏེ་ད་འབྲུག་ལུ་བྱོན། ཏེ་བྱོན་དགོ་མི་འདི་ཏེ་ཡར་གོང་ལས་མར་ཏེ་ཨོ་རྒྱན་གུ་རུ་རིན་པོ་ཆེ་ལ་སོགས་པའི་གི་ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་བསླུ་བ་མེད་པའི་གི་ལུང་བསྟན་གྱི་རྗེས་སུ་འབྲངས་ཏེ་གིས་སྦེ་ཏེ་མ་གཏོགས་ཅིག་པོ་ཏེ་ད་མི་གཅིག་དང་གཉིས་ཀྱིས་མནོ་བསམ་བཏང་དོ་བཟུམ་གཅིག་དང་གཉིས་ཀྱིས་སེམས་ཁ་ལུ་དྲན་དོ་བཟུམ་སྦེ་ཏེ་བོད་ལུ་ཡོད་མི་གི་ཏེ་བོདཔ་ཅིག་ཡར་སྡེ་སྲིད་གཙང་པ་དང་གཅིག་ཁར་མ་འགྲིག་པར་སྟབས་མ་བདེཝ་ཐོན་ཏེ་གིས་སྦེ་ཁོ་ཡར་ལས་མར་སྐྱབས་བཅོལ་བ་སྦེ་ནཱ་བྱོན་འོང་། དེ་ལས་སྦེ་ཏེ་ཁོ་གིས་ནཱ་མནོ་ཚད་དྲན་ཚད་ཅིག་འབད་དེ་གིས་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཁོ་གི་མངའ་འོག་ཏུ་བསྡུ་དོ་བཟུམ་སྦེ་ཨིན་མས། དེ་སྦེ་ཏེ་དེ་ཚུ་མནོ་བསམ་བཏང་མི་འདི་ཚུ་ཏེ་མནོ་བསམ་བཏངམ་ཙམ་ཅིག་གིས་ར་ཏེ་ང་འབད་བ་ཅིན་ཡང་ཟ་ཡི་ཟེར་ཞུ་ནི་སྦེ། ད་ཨ་ནི་འདི་ཚུ་ཏེ་ང་བཅས་ར་ད་རེས་ནངས་པ་ཡང་ཏེ་ད་སྤྱིར་བཏང་གི་རུང་མཁས་པ་གྲུབ་པ་ཏེ་དེ་གི་གནས་ཚུལ་ཤེས་མི་འདི་ཚུ་གིས་ཁ་ཙ་ཡང་མཁྱེན་ལགས། ད་མཁས་པ་ཨིན་ན་ཟེར་བ་ཅིན་མཁས་པ་ཡང་མེན། གྲུབ་པ་ཨིན་ན་ཟེར་བ་ཅིན་གྲུབ་པ་ཡང་མེན། བླུན་པོ་ཨིན་ན་ཟེར་བ་ཅིན་བླུན་པོ་ཡང་མེན། མཁས་མིན་བླུན་མིན་ལེ་ཤ་ཅིག་འདུག་པ། ད་རེས་ནངས་པ་གི་དུས་ནང་ལུ། ད་ཨ་ནི་འདི་ཚུ་རེ་རེ་གཉིས་གཉིས་ཀྱིས་དཀྲུགས་ཏེ་གིས་སྦེ་ཏེ་ད་ང་བཅས་ར་མི་རིགས་དང་མི་རིགས་ཁྱད་པར་ཕྱེ། ཆོས་ལུགས་དང་ཆོས་ལུགས་ཁྱད་པར་ཕྱེ། དེ་གི་ནང་དེ་ཉིད་ལས་ཆོས་བཀའ་བརྒྱུད་ཟེར་ང་རྙིང་མ་ཟེར་ཆོས་ཤར་ཕྱོགས་ཟེར་ང་ནུབ་ཕྱོགས་ཟེར། ཨ་ནི་འདི་ཚུ་མི་གཅིག་དང་གཉིས་ཀྱིས་དེ་ལས་ཁ་དབང་གི་དབང་དུ་བཏང་མནོ་ཚད་དྲན་ཚད་འབད། ཏེ་དེ་ནང་ལུ་ཏེ་ད་དབང་ཚད་ཡོད་མི་མི་རེ་རེ་གཉིས་གཉིས་ཀྱིས་ཏེ་ང་བཅས་ར་ག་ཅི་ལོ་ཁྱི་རྒན་ཀུ་ཅོ་འདོན་པ་ལ་རྒྱུ་མཚན་མེད་པར་གཞན་དག་རྒྱུག་ཟེར་སླབ་དོ་བཟུམ་སྦེ་ཨིན་མས། ཏེ་དེ་ལས་ཨ་ནི་གི་རྗེས་སུ་འབྲངས་ཏེ་གིས་སྦེ་ཡར་དཀྲུགས་མར་དཀྲུགས་འབད་དེ་ང་བཅས་ནཱ་རྒྱལ་ཁབ་ཆུང་ཀུ་མི་རིགས་ཉུང་ཉུང་ཨ་ནི་འདི་ནང་ལུ་ག་དེ་ང་བཅས་ར་མཐུན་སྒྲིལ་དང་གཅིག་སྒྲིལ་འབད་ཚུགས་འབད་ནི་གི་མནོ་བསམ་མི་བཏང་མ་ཤེས་ད། དེ་ལས་ཆོས་ལུགས་ཀྱི་ཐད་ལས་འབད་ས་ཅིག་རུང་དེ་ལས་ཏེ་གསར་རྙིང་གི་ཁྱད་པར་ཕྱེ་འདྲཝ་མ་འདྲཝ་སླབ། མི་རིགས་ཀྱི་ཁ་ལས་འབད་ས་ཅིག་རུང་ཤར་ནུབ་གུང་གསུམ་ཏེ་ད་ཁྱོད་མར་ལྷོ་ཕྱོགས་ཀྱི་ཁ་ཐུག་ཁོ་ཕར་ཤར་ཕྱོགས་ཀྱི་ཁ་ཐུག་ང་བཅས་དབུས་ཕྱོགས་ཕར་ནུབ་ཕྱོགས་ཟེར་ཨ་ནི་སྦེ་ད་ང་བཅས་ནཱ་མི་རིགས་ཚུ་མི་ནང་གི་ཏེ་ཚ་བཟུམ་ཅིག་མིན་ནུག། ད་ཨ་ནི་སྦེ་ཏེ་ཕྱེ་དེའི་ནང་དེ་ཉིད་ལས་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཟེར་མི་འདི་ཚུ་གི་ལོ་རྒྱུས་སླབ་པའི་སྒང་ལས་དེ་ལས་ཏེ་ད་དམག་དཔོན་ཅིག་གི་ཨིན་མི་གི་ཁུངས་སྦེ་དེ་ལས་ཏེ་ཆོས་ཀྱི་ཐད་ལས་འབད་བ་ཅིན་བཀའ་དྲིན་མ་ཆེཝ་ཡོན་ཏན་ག་ནི་མེད་བཟུམ་ས་ཅིག་དབང་ཚད་དང་སྟོབས་ཤུགས་ཀྱིས་བསྐྱེད་དེ་གིས་སྦེ་འབད་བའི་གི་ལོ་རྒྱུས་བཟུམ་སྦེ་ཏེ་ང་བཅས་ར་མ་འོངས་པ་འོང་མི་གི་ང་བཅས་ཀྱི་འབྲུག་པའི་གི་མི་ཏེ་ན་གཞོན་བསོད་ནམས་ཅན་འདི་ཚུ་ལུ་གནམ་མེད་ས་མེད་ཀྱི་སྐྱེ་ས་སྐྱེ་ཡི་གི་ཏེ་ལོ་རྒྱུས་ཨ་ནི་སྦེ་འདུག། ད་ཨ་ནི་འདི་ཚུ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་ག་ར་ཆར་པ་གྲུ་སྟེ་ཆར་པ་གྲུ་སྟེ་ཟེར་སླབ་དོ་བཟུམ་སྦེ་ཏེ་ཆརཔ་ཆུ་ཡི་གྲུ་བཟུམ་ཅིག་སྦེ་མནོ་བསམ་བཏང་ཏེ་ག་ཤེས་གོ་ཤེས་རྩ་འགེངས་ཏེ་ཞུ་མི་འདི་དེ་སྦེ་ཨིན་ཟེར་ཞུ་ནི། ཏེ་ང་གིས་དེ་ནང་ལུ་རྣམ་ཐར་འདི་ཞུཝ་ད་ལུ་འཛོལ་འཛོལཝ་ནོར་ནོརཝ་འཁྲུལ་འཁྲུལཝ་ལོ་ཚིགས་ལས་འབད་ས་ཅིག་རུང་ད་དེ་ཚུ་ཏེ་རུང་སངས་རྒྱས་དང་བྱང་ཆུབ་སེམས་དཔའི་སྐུ་གསུང་ཐུགས་ཀྱི་མཛད་པ་ཨིན་པས། དེ་ཚུ་ང་བཅས་ཀྱིས་ཏེ་ནོར་འཁྲུལ་ལེ་ཤ་བྱུང་བྱུངམ་ཨིན་འོང་། ད་ཨ་ནི་འདི་ཚུ་ཏེ་དཔལ་འབྲུག་པ་རིན་པོ་ཆེ་དང་ཆོས་སྐྱོང་ཡེ་ཤེས་མགོན་པོ་འཁོར་དང་བཅས་པའི་གི་སྤྱན་སྔར་ལུ་ཏེ་ང་ར་གིས་སྙིང་ཐག་པ་ལས་ར་བཤགས་པ་ཕུལ་ནི་དང་གཅིག་ཁར་ལུ་དེ་ནང་ལས་ལེགས་ཆ་རེ་རེ་གཉིས་གཉིས་གསུམ་གསུམ་རེ་ཐོན་ཐོནམ་ཡོད་པ་ཅིན་དེ་གིས་ཏེ་སངས་རྒྱས་ཀྱི་བསྟན་པ་སྤྱི་དང་ལྷག་པར་དཔལ་ལྡན་འབྲུག་པའི་བསྟན་པ་འཛམ་གླིང་སྤྱི་དང་ལྷག་པར་དུ་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་ཏེ་གོང་མ་མི་ཡི་དབང་པོ་ཡབ་མེས་སྲས་གསུམ་དེ་བཟུམ་སྦེ་ཏེ་ད་ང་བཅས་ར་བསྟན་འཛིན་གྱི་སྐྱེས་ཆེན་དམ་པ་གསར་རྙིང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་ཆེན་དམ་པ་ང་བཅས་ར་ཕམ་རྒས་ཤོས་མ་འོངས་མི་གི་གཞོན་ནུ་བསོད་ནམས་ཅན་འདི་ཚུ་ཆ་མཉམ་གྱི་ཏེ་ཐུགས་ཀྱི་རེ་བ་ཐམས་ཅད་གྲུབ། དེ་ལུ་རྐྱེན་དང་བར་ཆད་མ་བྱུངམ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ཏེ་ད་ཧེ་མ་བ་ལྷག་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་ཁོ་ར་དང་ཏེ་ཁོ་གི་བཀའ་ཡི་སྲུང་མ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པའི་གི་ཏེ་མཐུ་དང་ནུས་པ་ལ་བརྟེན་ཏེ་གིས་དར་ཞིང་རྒྱས་བཅུག་ཟེར་གྱི་སྨོན་ལམ་འདི་ཏེ་ང་ར་གིས་ཡང་ནས་ཡང་དུ་ར་བཏབ་དོ་ཟེར་ཞུ་ནི། ད་ནཱ་ལས་ཕར་གྱི་འཕྲོ་མཐུད་དེ་འབད་བ་ཅིན་ཏེ་ང་གིས་དུས་ཚོད་དང་བསྟུན་ཞིན་ན་ཏེ་ད་ང་བཅས་ར་ཡ་ཨ་ནི་སྤྲུལ་པ་གི་ད་ལོ་རྒྱུས་འདི་ཚུ་ཞུ་དགོ་སྨོ་ལགས། ད་ཨ་ནི་འདི་ཚུ་ང་གིས་དུས་ཚོད་ཐོབ་ཅི་ལུ་ད་ང་ར་ད་རེས་ནངས་པ་ཨ་ཙི་ཙི་ད་ལཱ་ག་ར་སོ་སོ་སྦེ་བསགས་བཞག། ད་ཨ་ནི་རི་ཀོཌ་འབད་ནི་གི་དུས་ཚོད་འདི་ཐོབ་པར་ལཱ་ཁག་འདུག། ད་མ་གཞི་འདི་གནམ་མེད་ས་མེད་ཀྱི་གོ་སྐབས་བཟང་པོ་ཨིན་མས་ལགས། ང་བཅས་ལུ་ཨ་ནི་བཟུམ་གྱི་ཏེ་ད་ང་བཅས་ར་གི་བཀའ་དྲིན་ཅན་གྱི་བདག་ཉིད་བླ་མ་གོང་མ་འདི་ཚུ་གི་ཏེ་རྣམ་ཐར་འདི་ཚུ་བཤད་ནི་གི་གོ་སྐབས་ཐོབ་ད་ལུ་རང་ལུ་ཡང་གནམ་མེད་ས་མེད་ཀྱི་སྐལ་བ་བཟང་པོ་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི། ཨིན་དེ་འབད་དེ་འབད་ས་ཅིག་རུང་ད་དེ་ལས་ད་ག་ར་ད་ང་བཅས་ར་ད་ལཱ་དང་གཡོག་མེད་མི་ག་ཡང་མིན་ནུག། ཏེ་རང་རང་སོ་སོ་གི་ལས་འགན་ར་ཡོད། དེ་དང་བསྟུན་བསྟུན་མི་གི་ལཱ་འབད་དགོ་པས་འབདཝ་ད་ལུ་ཏེ་ང་བཅས་ཀྱིས་ཏེ་དུས་ཚོད་ཨ་ཙི་ཙི་ལེགས་ཤོམ་སྦེ་ཐོབ་ཚུགས་པར་ལཱ་ཁག་འདུག་ལགས། ཏེ་ནཱ་གིས་འདི་འགོ་བཙུགས་ད་ཞིནམ་ལས་ཏེ་རིམ་པ་བཞིན་དུ་སྦེ་ཏེ་ད་མ་ཕུལ་བར་ཏེ་བར་ན་ལས་ས་སྟོང་ལེ་ཤ་བཞག་པ་ཅིན་རང་ཡང་མི་བཏུབ་པས་ཟེར་ཞུ་ནི། ཨ་ནི་འབད་ནི་འདི་གིས་ད་ནཱ་ལས་ཕར་གྱི་འདི་ཏེ་ང་གིས་ཏེ་དུས་ཚོད་བལྟ་ཞིནམ་ལས་ག་དེམ་ཅིག་སྦེ་ཏེ་དུས་ཚོད་ལེགས་ཤོམ་སྦེ་ཐོབ་འབད་བ་ཅིན་མ་འོངས་པ་ནང་ལུ་ཏེ་འཕྲོ་མཐུད་དེ་ར་ཕུལ་འོང་། ཏེ་ད་རེས་གནས་སྐབས་ཅིག་གི་དོན་ལུ་ཨ་ནེམ་ཅིག་ར་ཨིན་ཟེར་ཞུ་ནི་དང་གཅིག་ཁར་ཁྱད་པར་ལྷོ་ལྗོངས་ས་ཡི་ལྟེ་བ་འདི། བཤད་དང་སྒྲུབ་པའི་ཕྱག་སྲོལ་མི་ཉམས་པ། དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱི། ཐུགས་བསྐྱེད་བསྟན་པ་དར་ཞིང་རྒྱས་གྱུར་ཅིག་ཟེར་ཞུ་དོ་ལགས།